ཡ་སྐུ་གཟུགས་བཟང་པོ་ལགས། ད་སྡེ་སྲིད་ཁྲི་རབས་རིམ་བྱོན་གྱི་མཛད་པ་རྟོགས་བརྗོད་འཕྲོ་མཐུད་ཞུ་ནི་ཨིན་མི་འདི་ནང་ལུ་ད་རིས་ནཱ་ལས་མར་ལུ་སྡེ་སྲིད་ཁྲི་རབས་46་པ་སྦེ་བྱོན་མི་ས་སྐྱོང་མི་དབང་ཨུ་མ་བདེ་བ་ཟེར་ཞུཝ་མས། ཏེ་ཁོ་ཆུང་ཀུ་སྒང་གི་མཚན་ཨིན་དོ་མས་ལགས། དེ་ལས་ལོག་ཤུལ་ལས་ཤེས་རབ་མཐར་ཕྱིན་ཟེར་ཞུཝ་མས། ག་དེ་སྦེ་ར་ཨིན་རུང་ཏེ་སྡེ་སྲིད་དེ་ལུ་ཡང་མཚན་ཁག་གཉིས་འདུག་ལགས། ད་སྡེ་སྲིད་མང་ཤོས་ཅིག་ར་མཚན་ཁག་གཉིས་སྦེ་ཡོད་མི་འདི་ཏེ་ཆུང་ཀུ་སྒང་གི་མཚན་ཅིག། དེ་ལས་སྦོམ་འགྱོ་སྟེ་སྦེ་ཏེ་ཡར་འགན་ཁུར་བཞེསཔ་ད་རྫོང་དཔོན་འདི་ཚུ་སྦེ་དཔོན་སློབ་འདི་ཚུ་སྦེ་སྡེ་སྲིད་ཀྱི་ཁྲི་ཐོག་ལུ་བྱོནམ་ད་གི་མཚན་ཅིག་སྦེ་འབདཝ་ད་ལུ་ཏེ་སྡེ་སྲིད་མང་ཤོས་ཅིག་ར་ཏེ་མི་ངོམ་ཅིག་ལུ་མཚན་ཁག་གཉིས་གཉིས་སྦེ་ཞུ་ཡི་གི་སྲོལ་འདུག་ལགས། ད་ཨ་ནི་འབདཝ་ད་ཏེ་ད་ལྟོ་ནཱ་ལས་མར་ཞུ་ནི་ཨིན་མི་གི་འབྲུག་གི་སྡེ་སྲིད་ཁྲི་རབས་46་པ་སྦེ་བྱོན་མི་འདི་གི་མཚན་ལུ་ཡང་ཏེ་ཨུ་མ་བདེ་བ་ཟེར་ཤེས་རབ་མཐར་ཕྱིན་ཟེར་ཁོ་ལུ་ཡང་མཚན་ཁག་གཉིས་འདུག་ལགས། ད་ཁོ་ག་ཏེ་ལུ་འཁྲུངས་ནུག་གོ་ཟེར་བ་ཅིན་ཏེ་ཁོ་ཡང་ཐིམ་ཕུག་རྫོང་ཁག་གི་ཆ་འོག་ཝང་ཚོ་ཆེན་བརྒྱད་ཀྱི་ནང་ན་ལུ་ཏེ་སྟོད་ཝང་ཝང་ཏེ་དང་ལོ་ལུ་སྐུ་འཁྲུངས་ནུག་ལགས། ནཱ་རྣམ་སྲས་གླིང་གི་གདོང་ཐད་ཝང་དང་ལོ་ལུ་ཏེ་སྐུ་འཁྲུངས་ནུག་ཟེར་ཞུ་ནི། ཁོ་ར་སྐུ་ན་ཆུང་ཀུ་སྒང་གི་མཚན་ལུ་འབད་བ་ཅིན་ཨུ་མ་བདེ་བ་དང་དེ་ལས་ལོག་ཤུལ་ཤུལ་ཏེ་ཁོ་གི་མཚན་ལུ་ཤེས་རབ་མཐར་ཕྱིན་ཟེར་ཏེ་ཆོས་མིང་ཨིན་པས་ལགས། ཨ་ནི་སྦེ་ཞུ་སྟེ་སྡོད་ནུག་ཟེར་ཞུ་ནི་ལགས། ད་ཁོ་ར་ཧེ་མ་ཏེ་སྡེ་སྲིད་བཀྲ་ཤིས་རྡོ་རྗེ་གི་ཉེ་ཚན་ཅིག་ཕོགཔ་མས་པ་ལགས་ཁོ། སྡེ་སྲིད་བཀྲ་ཤིས་རྡོ་རྗེ་གི་ཉེ་ཚན་ཅིག་ཕོགཔ་ཨིནམ་ལས་བརྟེན་ཏེ་སྦེ་ཆུང་ཀུ་གི་སྒང་ལས་ར་ཏེ་རྫོང་གོངམ་གི་སྒྲིག་ལམ་ལུ་ཞུགས་ཏེ་སྦེ་དཔལ་ལྡན་འབྲུག་པའི་གི་སྒྲིག་ལམ་ལུ་ཞུགས་བོད་སྒར་པའི་གི་གྲལ་ཁར་འཛུལ་ཏེ་སྦེ་ཏེ་ཆིབས་བཞེས་མི་གི་གོ་གནས་ལས་སྦེ་ཏེ་གོ་གནས་རིམ་པ་བཞིན་དུ་སྦེ་བཙགས་ཏེ་སྦེ་ཏེ་ཐིམ་ཕུག་རྫོང་དཔོན་གྱི་གོ་གནས་མཛད་ཅི་ཟེར་ཨིན་མས་ལགས། དེ་ལས་ཐིམ་ཕུག་རྫོང་དཔོན་གྱི་གོ་གནས་ཐོབ་སྟེ་སྦེ་ཏེ་ཨ་ནི་སྦེ་ཏེ་བཞུགས་ཏེ་ཡོད་པའི་གི་ལོ་རྒྱུས་འདུག་ཟེར་ཞུ་ནི། དེ་ལས་ད་སྡེ་སྲིད་ཀྱི་ཁྲི་ཐོག་ལུ་བྱོན་ཞིནམ་ལས་ཀྱི་ཏེ་མཛད་པ་འདི་ཚུ་ག་ཅི་མཛད་གནང་ནུག་ཟེར་བ་ཅིན་ཐིམ་ཕུག་རྫོང་དཔོན་གྱི་གོ་གནས་ལས་སྦེ་འབད་ཞིནམ་ལས་སྤྱི་ལོ་འབད་བ་ཅིན་1856། གནམ་ལོ་འབད་བ་ཅིན་གནམ་ལོ་མེ་འབྲུག་ཟླཝ་12པའི་གི་ནང་གནམ་དགུན་ཨིན་པས་ལགས། དེ་སྒང་དབང་འདུས་ཕོ་བྲང་གི་རྫོང་དཔོན་ཏེ་ཀུན་དགའ་དཔལ་ལྡན་ཟེར་ཞུ་མི་འདི་ཏེ་སྤུ་ན་ཁ་ལུ་ཏེ་སྡེ་སྲིད་ཀྱི་ཁྲི་རབས་45པའི་གི་ཁྲི་ཁར་ལུ་མངའ་གསོལ་ཞུཝ་ད་ལུ་ཏེ་ཐིམ་ཕུག་རྫོང་དཔོན་ཨུ་མ་བདེ་བ་འདི་ཏེ་ངལ་རངས་མ་ཚུགས་པར་སྦེ་ཏེ་ཁོ་ལུ་ནང་ན་ལས་མ་དགའ་བར་སྦེ་ཏེ་ཐིམ་ཕུག་ལུ་ཁོ་ར་གིས་ཁོ་ར་ཐག་རང་ཐག་བཅད་དེ་སྦེ་སྡེ་སྲིད་ཀྱི་ཁྲི་ཐོག་ལུ་ཏེ་བྱོན་ཡི་ཟེར་མས། སྡེ་སྲིད་ཨུ་མ་བདེ་བ་འདི། དེ་འབད་ནི་འདི་གིས་དུས་ཚོད་ཨ་ནི་གི་སྐབས་དེ་ལུ་སྡེ་སྲིད་ཀྱི་ཁྲི་ཐོག་ཁར་ལུ་ཏེ་བྱོན་ཏེ་སྦེ་ཏེ་ཁོ་དེ་སྒང་དུས་ཚོད་ཨ་ནི་ཁར་ལུ་སྡེ་སྲིད་ཁག་གཉིས་ལུ་བཞུགས་བཞུགས་པའི་གི་ལོ་རྒྱུས་མས་ལགས། ཏེ་དེ་འབད་ནི་འདི་གིས་སྡེ་སྲིད་ཁྲི་རབས་46པ་ལུ་ཏེ་ཁོ་གིས་ཏེ་གྱངས་ཁ་རྩིས་དགོ་མི་འདི་ཁོ་ཡང་མི་ངོམ་གྱི་གྲངས་སུ་ཏེ་སྡེ་སྲིད་ཀྱི་མི་ངོམ་གྱི་གྲངས་སུ་ལུ་དེ་སྦེ་གྱངས་ཁ་རྩིས་དགོ་མི་འདི་རྒྱུ་མཚན་དེ་ལས་བརྟེན་ཏེ་ཨིན་པས་ཟེར་ཞུ་ནི་ལགས། ད་སྡེ་སྲིད་ཀྱི་ཁྲི་ཐོག་ལུ་གི་མཛད་པ་འདི་ཚུ་ག་དེ་སྦེ་ར་མཛད་ནུག་ཟེར་བ་ཅིན་དེ་གི་དུས་ཚོད་དེ་ནང་ལུ་གདན་ས་ཕན་ཚུན་གཉིས་ཟེར་སྤུངས་ཐང་ཁ་དང་ཐིམ་ཕུག་གི་བར་ན་ལུ་དེ་སྒང་སྡེ་སྲིད་རེ་གིས་ཏེ་དབང་ཤུགས་ལུ་བཙོང་སྟེ་སྦེ་དབང་ལུ་བསྒྱུར་ཏེ་སྦེ་བཞུགས་པའི་གི་དུས་ཚོད་དེ་ནང་ལུ་ཏེ་ཁོང་ར་གི་མཛད་བྱ་འདི་ཚུ་ལགས་ཕྱག་ལཱ་གནང་ནི་འདི་ཚུ་ཏེ་མཛད་པ་འདི་ཚུ་སྟབས་བདེཝ་མ་བདེཝ་ལས་བརྟེན་ཏེ་སྦེ་ཏེ་དེ་སྒང་ཏེ་འཕྲལ་འཕྲལ་སྡེ་སྲིད་ཀྱི་ཁྲི་ཐོག་ལུ་མི་ངོམ་གཉིས་གཉིས་རེ་བྱོན་ཏེ་སྦེ་འབད་ནི་འདི་གིས་དེ་གི་དུས་ཚོད་དེ་ནང་ལུ་མཛད་པ་སྟབས་མ་བདེཝ་ལས་བརྟེན་ཏེ་སྦེ་སྡེ་སྲིད་ཀྱི་ཁྲི་ཐོག་ལུ་སྡེ་སྲིད་ཁྲི་ཐོག་བསྐྱངས་ཏེ་བཞུགསཔ་ད་དགེ་འདུན་པའི་གི་ཁ་ཐུག་ལས་དེ་སྒང་དགེ་འདུན་དམངས་ཀྱི་ཁ་ཐུག་ལས་སྡེ་སྲིད་གཉིས་ཀྱི་བར་ན་ལུ་ད་སྡེ་སྲིད་གཉིས་ད་ལྟོ་ཡར་ལས་ཞུ་ཡི་སྨོ་ཤིག་ལགས། དེ་སྒང་དབང་རྫོང་པ་ཀུན་དགའ་དཔལ་ལྡན་འདི་སྤུ་ན་ཁ་ལུ་སྦེ་སྡེ་སྲིད་ཁྲི་རབས་45པའི་གི་ཁྲི་ཁར་ལུ་མངའ་གསོལ་ཞུ་ཡི་གི་སྐབས་དེ་ལུ་ཐིམ་ཕུག་རྫོང་དཔོན་སྦེ་སྡོད་མི་གི་ཏེ་ད་ལྟོ་ཞུ་ཡི་གང་ཡོད་མི་གི་སྡེ་སྲིད་ཁྲི་རབས་46པ་ཨུ་མ་བདེ་བ་གིས་ཏེ་ཁོ་ར་ཐིམ་ཕུག་རྫོང་དཔོན་ལས་སྦེ་འབད་ཞིན་ན་ཁོ་ཡང་སྡེ་སྲིད་ཀྱི་ཁྲི་ལུ་ཏེ་ཁོ་ར་གིས་ཁོ་ར་ཐག་བཅད་དེ་སྦེ་ནཱ་ཐིམ་ཕུག་ལུ་སྦེ་སྡེ་སྲིད་ཀྱི་ཁྲི་ལུ་ཏེ་དེ་སྦེ་མཛད་མཛདཔ་ཨིན། དེ་སྦེ་བྱོན་བྱོནམ་ཨིན་ཟེར་མས། དེ་འབད་ནི་འདི་གིས་དེ་སྒང་དགེ་འདུན་དམངས་ཀྱི་ཁ་ཐུག་ལས་སྡེ་སྲིད་གཉིས་ཀྱི་བར་ན་ལུ་ནང་འགྲིག་བཟོ་གནང་སྟེ་སྦེ་དེ་ལས་བླམ་དང་དགེ་འདུན་པ་དང་དེ་ལས་སྡེ་སྲིད་རྣམ་གཉིས་གནམ་བྱཱར་དགུན་གྱི་གདན་ས་གནམ་བྱཱར་དང་དགུན་གྱི་གདན་ས་སོ་སོ་སྦེ་ཏེ་གསོལ་ཐབ་ཕེབས་ཆོགཔ་སྦེ་ཏེ་ནང་འགྲིག་བཟོ་གནང་ཡི་ཟེར་མས། ཏེ་དེ་གི་དུས་ཚོད་དེ་ནང་ལུ་རྒྱལ་ཁབ་ཀྱི་ཆབ་སྲིད་སྐྱོང་ནི་འདི་ཏེ་སྐབས་ཅིག་སྡེ་སྲིད་གཉིས་སྦེ་འཛིན་སྐྱོང་ གི་ཏེ་ཕྱག་ལཱ་འདི་ཚུ་དེ་སྦེ་བཞེས་ཏེ་སྦེ་ཏེ་དེ་སྦེ་ཏེ་འཛིན་སྐྱོང་འཐབ་སྟེ་སྦེ་དེ་སྦེ་བཞུགས་གནང་ཡི་ཟེར་མས་ལགས། སྡེ་སྲིད་ཁག་གཉིས་སྦེ། སྤུངས་ཐང་ཁ་ལུ་ཏེ་སྡེ་སྲིད་དབང་རྫོང་པ་ཀུན་དགའ་དཔལ་ལྡན་གྱིས་ཏེ་ཕྱག་ལཱ་ཅིག་མཛད། སྡེ་སྲིད་ཀྱི། དེ་ལས་ནཱ་ཐིམ་ཕུག་ལུ་སྡེ་སྲིད་དབུ་མ་སྡེ་པ་གིས་ཕྱག་ལཱ་ཅིག་མཛད་སྦེ་ཏེ་སྡེ་སྲིད་ཁག་གཉིས་སྦེ་ཏེ་སྡེ་སྲིད་ཀྱི་ཏེ་ཁྲི་གུ་བཏང་ནི་སྦེ་ཏེ་མི་ངོམ་གཉིས་ཀྱིས་དཔལ་ལྡན་འབྲུག་པའི་གི་ཏེ་འཛིན་སྐྱོང་གི་ཕྱག་ལཱ་འདི་ཚུ་ཏེ་ཨ་ནི་སྦེ་ཏེ་སྡེ་སྲིད་ཁག་གཉིས་སྦེ་ཏེ་དུས་ཚོད་དེ་ནང་ལུ་ཨ་ནི་སྦེ་བཞུགས་གནང་ཡི་ཟེར་མས། ད་སྡེ་སྲིད་ཁྲི་རབས་46པ་སྦེ་བྱོན་ཏེ་ཡོད་མི་གི་ས་སྐྱོང་མི་དབང་དབུ་མ་སྡེ་པ་ཤེས་རབ་མཐར་ཕྱིན་ཟེར་ཞུ་མི་དེ་གིས་སྡེ་སྲིད་ཀྱི་ཁྲི་ཐོག་ལུ་བཞུགས་པའི་གི་མཛད་པ་འདི་ག་དེ་སྦེ་བསྐྱངས་ནུག་ཟེར་བ་ཅིན་1857གནམ་ལོ་མེ་འབྲུག་གི་ལོ་ལུ་སྡེ་སྲིད་ཆོས་རྒྱལ་བསོད་ནམས་སྟོབས་རྒྱས་ཟེར་དེ་ལས་ཀུན་དགའ་དཔལ་ལྡན་ཟེར་ཞུ་མི་ཏེ་ཨ་ནཱ་ཁོ་གིས་སྦེ་ཏེ་དེ་སྒང་གོང་གཟིམ་གྲྭ་ཆུང་ཟེར་མི་འདི་ལུ་ཏེ་བརྒྱུད་སྐུལ་རྐྱབ་སྟེ་སྦེ་འབད་ཞིན་ན་སྡེ་སྲིད་ཤེས་རབ་མཐར་ཕྱིན་ཟེར་ཞུ་མི་དབུ་མ་སྡེ་པ་ཏེ་སྐུ་བསོད་རྐྱབ་སྟེ་སྦེ་འབད་ཞིན་ན་ལུ་ཏེ་བཀྲོངས་དཔ་ཨིན་ཟེར་མས་ལགས། ད་ཁོ་བཀྲོངས་དཔ་ཨིན་མས་ལགས། སྡེ་པའི་གི་ཁྲི་ལུ་ར་སྡེ་སྲིད་དབུ་མ་སྡེ་པ་འདི། དབུ་མ་སྡེ་པ་འདི་སྐུ་བསོད་རྐྱབ་སྟེ་སྦེ་བཀྲོངས་དཔ་ལས་བརྟེན་ཏེ་སྦེ་སྡེ་སྲིད་དབུ་མ་སྡེ་པ་འདི་སྡེ་སྲིད་ཀྱི་ཁྲི་ལུ་ཏེ་ལོ་གཅིག་ལས་སྦེ་བརྒལ་བཞུགས་མ་ཚུགས་ཟེར། ལོ་འཁོར་གཅིག་གི་རྩིས་སྦེ་བརྒལ་བཞུགས་མ་ཚུགས་པས་ལགས། ད་ཨ་ནི་སྦེ་འབདཝ་ད་ལུ་དེ་གི་དུས་ཚོད་དེ་ནང་ལུ་ཏེ་སྤྱི་ལོ་འབད་བ་ཅིན་ཏེ་ད་ལྟོ་ཞུ་དོ་བཟུམ་སྦེ་1856དང་1857གྱི་བར་ན་ལུ་ལོ་འཁོར་གཅིག་ནང་ལུ་ཏེ་སྡེ་སྲིད་ཀྱི་ཁྲི་ཐོག་ལུ་མི་ངོམ་གཉིས་བྱོན་ཏེ་སྦེ་ཏེ་ཁོང་ར་གཉིསཔོ་འདི་མ་འགྲིགཔ་ལས་བརྟེན་ཏེ་སྦེ་གཅིག་གིས་སྤུ་ན་ཁ་གི་སྡེ་སྲིད་ཀྱི་ཁྲི་ལུ་མཛད། ཏེ་ག་གིས་མཛད་ནུག། དབང་འདུས་ཕོ་བྲང་གི་རྫོང་དཔོན་ཀུན་དགའ་དཔལ་ལྡན་ཨིན་པས་ལགས། དེ་ལས་ཏེ་ཁོ་གིས་སྤུ་ན་ཁ་གི་སྡེ་སྲིད་ཀྱི་ཁྲི་བཟུང་སྟེ་སྦེ་སྡོད། ནཱ་ཐིམ་ཕུག་ལུ་ཏེ་ཐིམ་ཕུག་རྫོང་དཔོན་དབུ་མ་སྡེ་པ་ཤེས་རབ་ཏེ་མཐར་ཕྱིན་ཟེར་ཞུ་མི་འདི་གིས་ཐིམ་ཕུག་གི་སྡེ་སྲིད་ཀྱི་ཁྲི་ལུ་མཛད་སྦེ་དུས་ཚོད་དེ་ནང་ལུ་1856དང་བདུན་གྱི་བར་ན་ལུ་ལོ་འཁོར་གཅིག་སྡེ་སྲིད་ཏེ་ཁྲི་ཐོག་ལུ་མི་ངོམ་གཉིས་སྤུ་ན་ཁ་ལུ་གཅིག་ཐིམ་ཕུག་ལུ་གཅིག་སྦེ་ཏེ་ཨ་ནི་སྦེ་གཉིས་ཆ་ར་རྫོང་དཔོན་ཨིན་པས། གཅིག་སྤུ་ན་ཁ་གི་ཁ་ཐུག་ལས་ཏེ་སྡེ་སྲིད་ཀྱི་ཁྲི་ཐོག་ལུ་བྱོན་མི་འདི་ཏེ་དེ་སྒང་དབང་འདུས་ཕོ་བྲང་གི་རྫོང་དཔོན་ཏེ་ཀུན་དགའ་དཔལ་ལྡན་ཟེར་མི་འདི་མས། ཐིམ་ཕུག་གི་འདི་ཏེ་ཐིམ་ཕུག་རྫོང་དཔོན་དབུ་མ་སྡེ་པ་ཤེས་རབ་མཐར་ཕྱིན་ཟེར་ཞུ་མི་འདི་ཨིན་པས་ཟེར་ཞུ་ནི། ཏེ་ཨ་ནི་ཁར་ལུ་ཏེ་སྡེ་སྲིད་ཀྱི་ཁྲི་ཐོག་ལས་ལེགས་ཤོམ་སྦེ་ཏེ་བསྐྱངས་ཏེ་བཞུགས་མ་ཚུགས་པའི་ལོ་རྒྱུས་མས་ལགས། ཁོང་ར་གཉིས་ཆ་ར། དེ་ཅིག་གི་བར་ན་ལུ་ཏེ་དབང་འདུས་རྫོང་དཔོན་ལས་སྦེ་འབད་ཞིན་ན་སྡེ་སྲིད་ཀྱི་ཁྲི་ཐོག་ལུ་བྱོན་པའི་ཀུན་དགའ་དཔལ་ལྡན་གྱིས་ཏེ་ནཱ་ཐིམ་ཕུག་རྫོང་དཔོན་གྱི་ལས་སྦེ་ཏེ་སྡེ་སྲིད་ཀྱི་ཁྲི་ལུ་བྱོན་མི་དབུ་མ་སྡེ་པ་ཤེས་རབ་མཐར་ཕྱིན་འདི་སྡེ་སྲིད་ཀྱི་ཁྲི་ལུ་སྐུ་བསོད་རྐྱབ་སྟེ་སྦེ་བཀྲོངས་དཔ་ཨིན་ཟེར། ལོ་གཅིག་གི་ནང་ན་ལུ་སྤྱི་ལོ་འབད་བ་ཅིན་1856དང་བདུན་གྱི་བར་ན་གི་ལོ་རྒྱུས་ཨིན་པས་ཟེར་ཞུ་ནི་ལགས། ད་སྡེ་སྲིད་ཀྱི་ཁྲི་ཐོག་ལུ་སྡེ་སྲིད་ཁྲི་རབས་46པ་སྦེ་བྱོན་མི་དབུ་མ་སྡེ་པ་ཤེས་རབ་མཐར་ཕྱིན་ཟེར་ཞུ་མི་འདི་གི་སྡེ་སྲིད་ཀྱི་ཁྲི་ཐོག་ངོ་མ་གི་ལོ་ཚིགས་འདི་འབྲུག་གི་ཆོས་འབྱུང་རྒྱལ་རབས་ཚུ་ནང་ལུ་ཁྲེ་ཁྲེ་1856ལོ། ཁྲེ་ཁྲེ་57ལོ། ཁྲེ་ཁྲེ་55ལོ། ཁྲེ་ཁྲེ་ཏེ་57ཟེར་ཨ་ནི་སྦེ་ཏེ་ཁག་གཉིས་གསུམ་ཅིག་ཚུད་དེ་ཡོད་དེ་འབད་ས་ཅིག་རུང་ཏེ་སྡེ་སྲིད་ཁྲི་རབས་46པ་སྦེ་བྱོན་མི་དབུ་མ་སྡེ་པ་ཤེས་རབ་མཐར་ཕྱིན་ཟེར་མཚན་དེ་སྦེ་ཞུ་མི་འདི་1856ལས་ཀྱི་ལོ་ལུ་ཏེ་ཐིམ་ཕུག་ལས་སྦེ་འབད་ཞིན་ན་ཁོ་ར་ཐིམ་ཕུག་རྫོང་དཔོན་ལས་སྦེ་སྡེ་སྲིད་ཀྱི་ཁྲི་ལུ་ཁོ་ར་གིས་ཐག་རང་བཅད་སྦེ་བྱོན་ནི་འདི་གིས་1856ལས་57གྱི་བར་ན་ལུ་འབད་ནི་འདི་གིས་ལོ་གཅིག་ཀྲིག་ཀྲི་ཨིན་པས། དུས་ཚོད་དེ་1856དང་1857གྱི་བར་ན་ལུ་ཨིན་པས་ཟེར་ཞུ་ནི། དེ་སྒང་གསོལ་བཏབ་ཡང་ཏེ་ཐིམ་ཕུག་ལུ་བཞུགསཔ་ད་ལུ་ཏེ་གོང་གཟིམ་གྲྭ་ཆུང་གིས་ཏེ་ཁོ་བཀྲོངས་དཔ་ཨིན་ཟེར་མས་ལགས། གོང་གཟིམ་གྲྭ་ཆུང་ཟེར་མི་འདི་གིས་ཏེ་སྡེ་སྲིད་དབུ་མ་སྡེ་པ་འདི་བཀྲོངས་བཀྲོངསམ་ཨིན་ཟེར། དེ་འབད་ནི་འདི་གིས་སྡེ་སྲིད་ཀྱི་ཁྲི་ཐོག་ལུ་ལོ་གཅིག་ལས་བརྒལ་བཞུགས་མ་ཚུགས་ནི་འདི་གིས་1856དང་57གྱི་བར་ན་ལུ་ཏེ་དུས་ཚོད་འདི་ཨ་ནི་གཏན་གཏན་ཨིན་པས་ཟེར། ད་ཨ་ནི་འབདཝ་ད་འབྲུག་གི་སྡེ་སྲིད་ཁྲི་རབས་རིམ་བྱོན་གྱི་ནང་ལས་སྡེ་སྲིད་ཁྲི་རབས་46པ་སྦེ་བྱོན་མི་དབུ་མ་སྡེ་པ་ཤེས་རབ་མཐར་ཕྱིན་ཟེར་ཞུ་མི་འདི་གི་ཏེ་མཛད་པ་རྟོགས་བརྗོད་འདི་ཨ་ནེམ་ཅིག་ཨིན་པས་ཟེར་ཞུ་དོ། ལགས་སོ། བཀའ་དྲིན་ཆེ།